ད་ང་བཅས་ཀྱིས་སྒོང་རྡོག་ལག་ལེན་འཐབ་པའི་གི་སྐབས་ལུ་ལོངས་སྤྱོད་པའི་གི་སྐབས་ལུ་ད་འདི་ལུ་ད་ཉེས་པ་ཡོད་ག་མེད་ག། ད་ཨ་ནི་འབདཝ་ད་ལུ་ལགས་ང་བཅས་ཀྱིས་མཁྱེན་དགོཔ་འདི་སྤྱིར་བཏང་ད་ཁམས་གསུམ་འཁོར་བ་ཟེར་རུང་འགྲོ་བ་རིགས་དྲུག་ཟེར་རུང་ལགས་ད་འདི་ནང་ལུ་ཏེ་ང་བཅས་སེམས་ཅན་སྦེ་ད་སྐྱེ་བ་ལེན་དགོ་པ་ཅིན་ལགས་ད་སྐྱེ་བ་ལེན་ཐངས་ཀྱི་རིམ་པ་བསམ་གྱིས་མི་ཁྱབ་པ་ཅིག་ད་དེ་སྦེ་ཡོདཔ་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་མཇུག་བསྡུ་བའི་གི་སྐབས་ལུ་ལགས་ད་སྐྱེ་གནས་རྣམ་པ་བཞི་གི་ཐོག་ཁ་ལུ་སྦེ་ད་ང་བཅས་ད་སྐྱེ་བ་ལེན་དགོ་ནི་ཨིན་པས་ཟེར་ཞུ་ནི། ད་སྐྱེ་གནས་རྣམ་པ་བཞི་ཟེར་བའི་གི་སྐབས་ལུ་དང་པ་འདི་མངལ་ལས་སྐྱེ་བ་ཟེར་མི་འདི་ཨིན་པས་ཟེར་ཞུ་ནི། གཉིས་པ་འདི་དྲོད་གཤེར་ལས་སྐྱེ་བ་ཟེར། དེ་ལས་གསུམ་པ་འདི་སྒོ་ང་ལས་སྐྱེ་བ་ཟེར། དེ་ལས་བཞི་པ་འདི་རྫུས་ཏེ་ལས་སྐྱེ་བ་ཟེར། ད་སྐྱེ་བ་ལེན་ཐངས་ཀྱི་རིམ་པ་ཏེ་དེ་སྦེ་བཞི་དེ་ཅིག་ད་ཡོདཔ་ཨིན་པས་ཟེར་ཞུ་ནི། སྐྱེ་གནས་རྣམ་པ་བཞི་གི་ནང་ལས་དང་པ་འདི་མངལ་ལས་སྐྱེ་བ་ཟེར་མི་འདི་ཨིན་པས་ཟེར་ཞུ་ནི། ད་མངལ་ལས་སྐྱེ་བ་ཟེར་བའི་གི་སྐབས་ལུ་ད་ཨའི་གི་ཕོཝ་ནང་ལས་ད་ཕྱི་ཁར་ཐོན་ཏེ་གི་སྦེ་ལུས་རྟེན་བླང་མི་ཅིག་ལུ་ད་མངལ་ལས་སྐྱེ་བ་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ད་མངལ་ལས་སྐྱེ་བའི་གི་ཆེད་དུ་ལགས་ད་རྒྱུ་རྐྱེན་ཏེ་བསམ་གྱིས་མི་ཁྱབ་པ་ཏེ་ཚང་དགོ་ནི་ཨིན་པས། ད་ཨིན་ཏེ་ར་འབད་རུང་མཇུག་བསྡུ་བའི་གི་སྐབས་ལུ་ཕ་ལས་ཐོབ་པའི་གི་ད་ཐབས་ཐིག་ལེ་དཀར་པོ་དང་དེ་ལས་མ་ལས་ཐོབ་པའི་གི་ད་ཤེས་རབ་རཀྟ་དམར་མོ་ཐབས་དང་ཤེས་རབ་ཟུང་དུ་འཇུག་སྟེ་གི་སྦེ་དེ་མ་ཚད་ད་ལུས་རྟེན་བླང་བའི་གི་ཕྱིར་དུ་ད་རྣམ་ཤེས་ཆགས་པའི་གི་རྟེན་དུ་རུང་ནི་གི་ཆེད་དུ་ལགས་ད་དེ་ལུ་ལས་དང་སྨོན་ལམ་ཅིག་ཡང་ཏེ་ཚང་འགྱོ་བའི་གི་སྐབས་ལས་ལགས་ད་སེམས་ཅན་གྱི་ལུས་རྟེན་ཅིག་སྦེ་ད་ང་བཅས་ཀྱིས་ད་ཨའི་གི་ཕོཝ་ནང་ལུ་ཏེ་དེ་སྦེ་བླངས་ཏེ་གི་སྦེ་ད་རིམ་པ་བཞིན་དུ་ད་ཟླ་བ་ཚང་སྟེ་འགྱོ་བའི་གི་སྐབས་ལུ་ད་ཕྱི་ཁར་ཐོན་སྨོ་ཤིག་ལགས། ད་ཐོན་པའི་གི་སྐབས་ལུ་ད་ང་བཅས་ཀྱིས་ད་སེམས་ཅན་ཅིག་སྦེ་ད་འཁོར་བའི་གི་ད་ལུས་རྟེན་ཅིག་སྦེ་ཏེ་དེ་སྦེ་བླངམ་ཨིན་པས་ཟེར་ཞུ་ནི། དེ་སྦེ་བླང་མི་འདི་ལུ་ད་མངལ་ལས་སྐྱེ་བ་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། དེ་ལས་ད་སྐྱེ་གནས་རྣམ་པ་བཞི་གི་ནང་ལས་ད་གཉིས་པ་འདི་ད་དྲོད་གཤེར་ལས་སྐྱེ་བ་ཟེར་མི་འདི་ཨིན་པས་ཟེར་ཞུ་ནི། ད་དྲོད་གཤེར་ཟེར་བའི་གི་སྐབས་ལུ་ལགས་ད་ང་བཅས་ཀྱི་ད་རྣམ་ཤེས་འདི་ད་དཔེ་འབད་བ་ཅིན་ད་རྒྱུ་དང་རྐྱེན་སྨོ་ཤིག་ལགས། དྲོད་དང་རློན་པ་ལ་སོགས་པ། ད་དྲོད་ཟེར་བའི་གི་སྐབས་ལུ་ད་ང་བཅས་ཀྱི་ད་ཚ་དྲོད་འདི་ཨིན་པས་ཟེར་ཞུ་ནི། རློན་པ་ཟེར་བའི་གི་སྐབས་ལུ་ད་གྲང་བ་གི་དྲོད་ད་ཆུ་བཟུམ་ཅིག་ད་ཨིན་པས་ཟེར་ཞུ་ནི། ད་དྲོད་དང་ཆུ་ལ་སོགས་པ་དེ་སྦེ་རྒྱུ་རྐྱེན་ཚང་འགྱོ་བའི་གི་སྐབས་ལུ་ལགས་དེ་ལུ་ཏེ་རྣམ་ཤེས་ཆགས་ཏེ་གི་སྦེ་ཏེ་དེ་ལས་ད་རུང་ལུས་རྟེན་ཅིག་ཏེ་བླང་མི་འདི་ལུ་ལགས་ཏེ་དྲོད་གཤེར་ལས་སྐྱེ་བ་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། དེ་ནས་གསུམ་པ་འདི་ད་སྒོ་ང་ལས་སྐྱེ་བ་ཟེར་ད་སྒོང་རྡོག་ལས་ད་ང་བཅས་ལུས་རྟེན་བླང་མི་འདི་ལུ་སླབ་ཨིན་པས་ཟེར་ཞུ་ནི། ད་དེ་གི་སྐོར་ལས་ལགས་ཏེ་ང་རའི་གི་ཁ་ཐུག་ལས་ད་རིམ་པ་བཞིན་དུ་སྦེ་ཏེ་ནཱ་ལས་མར་ཞུ་ནི་ཟེར་ཞུ་ནི། ཏེ་མ་ཞུ་བའི་ཧེ་མ་ལུ་ད་རུང་ད་སྐྱེ་གནས་ཏེ་རྣམ་པ་ད་གཅིག་ཡོད་སྨོ་ཤིག་ལགས། དེ་རྫུས་ཏེ་ལས་སྐྱེ་བ་ཟེར། ད་རྫུས་ཏེ་ལས་སྐྱེ་བ་ཟེར་མི་འདི་ད་ཕ་མེད་མ་མེད་ད་ཁོ་ར་སྤྲུལ་ཏེ་གི་སྦེ་ལགས་ད་ཡིད་ཀྱི་ཏེ་རྣམ་པ་སྤྲུལ་ཏེ་གི་སྦེ་ཏེ་འདི་ལུ་ད་སྐྱེ་བ་ལེན་ནི་ཅིག་ཡོདཔ་ཨིན་པས་ཟེར་ཞུ་ནི། ད་འདི་ལུ་ད་རྫུས་ཏེ་ལས་སྐྱེ་བ་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ད་སྒོང་རྡོག་ཟེར་བའི་གི་སྐབས་ལུ་ང་བཅས་ཀྱིས་ད་དེའི་སྐོར་ལས་ལེགས་ཤོམ་སྦེ་བརྟག་ཞིབ་དཔྱད་དེ་གི་སྦེ་བལྟ་བའི་གི་སྐབས་ལུ་ད་སྒོང་རྡོག་གི་མཚན་ཉིད་འདི་ལགས་འདི་ནང་ལུ་ཏེ་ཕ་ལས་ཐོབ་པའི་གི་ཐབས་ཐིག་ལེ་དཀར་པོ་དང་མ་ལས་ཐོབ་པའི་གི་ད་ཤེས་རབ་རཀྟ་དམར་མོ་གཉིས་འདི་ནང་ལུ་ཚང་སྟེ་ཡོད་ཟེར་ཞུ་ནི། ད་ཕ་ལས་ཐོབ་པའི་ཐིག་ལེ་དཀར་པོ་འདི་ད་སྒོང་རྡོག་ནང་ལུ་ཡོད་པའི་གི་ད་ཆུ་དཀརཔོ་འདི་ཨིན་པས་ཟེར་ཞུ་ནི། དེ་ལས་ད་མ་ལས་ཐོབ་པའི་གི་ད་རཀྟ་དམར་མོ་འདི་ད་སྒོང་རྡོག་ནང་ལུ་ཡོད་པའི་གི་ད་སེརཔོ་སྦེ་ཡོད་མི་འདི་ད་འདི་ཨིན་པས་ཟེར་ཞུ་ནི། ད་ཕ་ལས་ཐོབ་པའི་ཐིག་ལེ་དཀར་པོ་དང་མ་ལས་ཐོབ་པའི་གི་ད་རཀྟ་དམར་མོ་གཉིས་ད་ལྷན་དུ་དེ་སྦེ་ཚོགས་ཏེ་གི་སྦེ་ད་འཛོམས་ཏེ་གི་འོང་བའི་གི་སྐབས་ལས་ལགས་ད་རྣམ་ཤེས་ཆགས་པའི་གི་ད་རྟེན་དུ་གྱུར་ཨིན་པས་ཟེར་ཞུ་ནི། དེའི་ཐོག་ཁ་ལུ་ད་ལས་དང་སྨོན་ལམ་ཅིག་ད་འཛོམས་འོང་བའི་གི་སྐབས་ལས་ལགས་ད་དེ་ལས་ད་སེམས་ཅན་གྱི་ལུས་རྟེན་ཅིག་སྦེ་ཡང་ཅིན་ད་བྱཔོ་འབད་རུང་བྱམོ་འབད་རུང་ལགས་ད་ཡང་ཅིན་ད་ནམ་མཁའ་ལས་འཕུར་བའི་གི་བྱའི་རིགས་ག་ཅི་ར་ཨིན་རུང་ལགས་ད་དེའི་ལུས་རྟེན་ཅིག་ཏེ་བླང་ཆོག་ཆོག་ད་ཡོད་པའི་གི་མཚན་ཉིད་འདི་ད་ང་བཅས་ཀྱི་སྒོང་རྡོག་ནང་ལུ་ཏེ་ཚང་དགོཔ་ཨིན་པས་ཟེར་ཞུ་ནི། ད་སྤྱིར་བཏང་ང་བཅས་ཀྱི་སྒོང་རྡོག་ཟེར་བའི་གི་སྐབས་ལུ་ད་སྒོང་རྡོག་འབྱུང་ས་འདི་ད་བྱའི་རིགས་ལས་ཏེ་དེ་སྦེ་འབྱུངམ་ཨིན་པས་ཟེར་ཞུ་ནི། ད་བྱའི་རིགས་ཟེར་བའི་གི་སྐབས་ལུ་དམིགས་བསལ་ང་བཅས་ཀྱིས་ད་གསོ་སྐྱོང་འབད་དེ་གི་སྦེ་ད་བཞག་མི་གི་ད་བྱ་མོ་རྐྱངམ་ཅིག་མེན་པས་ཟེར་ཞུ་ནི། འཇིག་རྟེན་གྱི་ཁམས་འདི་ནང་ལུ་ད་བྱའི་རིགས་ད་བསམ་གྱིས་མི་ཁྱབ་པ་ད་གྲངས་སུ་མ་ཆོདཔ་སྦེ་ད་དེ་སྦེ་ཡོདཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྒོང་རྡོག་ཟེར་བའི་གི་ད་འབྱུང་ས་གི་གཞི་གཙོ་བོ་ར་ད་ཐབས་དང་ཤེས་རབ་སྨོ་ཤིག་ལགས། ཐབས་དང་ཤེས་རབ་ཟེར་བའི་གི་སྐབས་ལུ་ད་ཕ་ལས་ཐོབ་པའི་གི་ཐིག་ལེ་དང་མ་ལས་ཐོབ་པའི་གི་རཀྟ་གཉིས་ཀ་ལྷན་དུ་འཛོམས་ཏེ་གི་སྦེ་ལགས་རྒྱུ་རྐྱེན་ཚང་སྟེ་གི་སྦེ་ད་དེ་སྦེ་ད་སྒོང་རྡོག་ཅིག་ལུ་ད་འགྱུར། ད་སྒོང་རྡོག་ཅིག་ལུ་འགྱུར་བ་གིས་མ་ཚད་ད་སྒོང་རྡོག་ཕྱི་ཁ་ལུ་ཐོན་པའི་གི་སྐབས་ལུ་ཡང་དེའི་ནང་ལུ་ད་རྒྱུ་རྐྱེན་ཚང་དགོཔ་ལས་དང་སྨོན་ལམ་དང་དེ་ལས་ རྣམ་ཤེས་ཆགས་པའི་གི་ད་རྟེན་དུ་རུང་བ་ཅིག་སྦེ་དེ་སྦེ་འགྱོ་བའི་གི་སྐབས་ལས་ལགས། ད་སྒོང་རྡོག་གི་ནང་ལས་ད་བྱ་ཕོ་འབད་རུང་བྱམོ་འབད་རུང་ལགས། ཕོ་འབད་རུང་མོ་འབད་རུང་ཅིག་ཏེ་ལུས་རྟེན་ཅིག་ཏེ་དེ་སྦེ་བླངས་ཏེ་གི་སྦེ་ཏེ་དེ་སྦེ་ཕྱི་ཁར་ཐོན་ཏེ་གི་སྦེ་ད་འཁོར་བའི་གི་སེམས་ཅན་ཅིག་སྦེ་ཏེ་དེ་སྦེ་ད་འབྱུངམ་ཨིན་པས་ཟེར་ཞུ་ནི། ཨ་ནི་སྦེ་ཞུཝ་ད་ལུ་ལགས། ད་ང་བཅས་ཀྱིས་དམིགས་བསལ་གྱི་ད་བསམ་བློ་བཏང་ཐངས་འདི་ད་ང་བཅས་ཀྱིས་ད་གསོ་སྐྱོང་འབད་བའི་གི་ད་བྱ་མོ་ལས་ཐོན་པའི་གི་ད་སྒོང་རྡོག་འདི་ནང་ལུ་ད་ཕ་ལས་ཐོབ་པའི་ཐིག་ལེ་དཀར་པོ་དང་མ་ལས་ཐོབ་པའི་གི་རཀྟ་དམར་མོ་འདི་ག་དེ་སྦེ་ཡོད་ག་སྨོ་ཟེར་བའི་གི་ད་དོགས་པ་ཏེ་དེ་སྦེ་ཏེ་ཆགས་ནི་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་གསོ་སྐྱོང་འབད་བའི་གི་ད་བྱ་མོ་འདི་ལགས། ད་བྱ་ཕོ་དང་གཅིག་ཁར་ལུ་འབྲེལ་བ་མ་འཐབ་སྟེ་ར་འབད་རུང་ལགས། ད་ཁོ་ར་གི་སྒོང་རྡོག་གི་ནང་ལུ་ད་ཐིག་ལེ་དཀར་པོ་དང་རཀྟ་དམར་མོ་ཡོད་མི་འདི་ད་བྱ་མོ་ཁོ་རང་གི་ལུས་ཀྱི་ནང་ལུ་ལགས། ཕ་ལས་ཐོབ་པའི་གི་ཐིག་ལེ་དཀར་པོ་དང་ད་མ་ལས་ཐོབ་པའི་གི་རཀྟ་དམར་མོ་གི་ད་འདི་ནང་ལུ་རྫས་ད་རགས་པ་མེད་དེ་ར་འབད་རུང་ད་ཕྲ་ཞིང་ཕྲ་བ་ཅིག་ཡོདཔ་ལས་བརྟེན་ཏེ་གི་སྦེ་འདིའི་རྒྱུ་རྐྱེན་གྱིས་སྦེ་ད་སྒོང་རྡོག་འདི་ནང་ལུ་ད་ཕ་ལས་ཐོབ་པའི་ཐིག་ལེ་དང་མ་ལས་ཐོབ་པའི་གི་ད་རཀྟ་དམར་མོ་གཉིས་འདི་ཏེ་དེ་སྦེ་ད་འདི་ནང་ལུ་རང་བཞིན་གྱིས་ཏེ་ཚང་སྟེ་གི་སྦེ་ད་སྒོང་རྡོག་ནང་ལུ་ད་ང་བཅས་ཀྱིས་གསལ་རི་རི་མཐོང་ནི་ཡོད་མི་འདི་ད་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ད་རིས་ནངས་པ་བྱ་གསོ་སྐྱོང་ཁང་ནང་ལས་ཕར་བྱམོ་འདི་ཚུ་གིས་ལགས། བྱ་ཕོ་ལུ་བརྟེན་མ་དགོ་པར་སྦེ་ཏེ་དེ་སྦེ་སྒོང་རྡོག་ད་འབུད་ནི་ཡོད་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན་ད་ཚན་རིག་གི་ཐོག་ཁར་ལུ་སྨན་གྱི་རིམ་པ་འབད་རུང་ཁབ་ཀྱི་རིམ་པ་འབད་རུང་ལགས། ཏེ་དེ་སྦེ་ད་བཙུགས་ཏེ་གི་སྦེ་བྱིན་ཏེ་གི་སྦེ་ལགས། དེ་ལས་བརྟེན་ཏེ་གི་སྦེ་ད་བྱ་མོ་འདི་ད་བྱ་ཕོ་ལུ་བརྟེན་མ་དགོ་པར་སྦེ་ད་དེ་སྦེ་སྒོང་རྡོག་ཏེ་དེ་སྦེ་ཐོན་མི་འདི་ད་དེ་ལས་བརྟེན་ཏེ་ད་ཨིན་པས་ཟེར་ཞུ་ནི། ད་བྱ་གསོ་སྐྱོང་ཁང་ནང་ལས་ཕར་ཡོད་པའི་གི་ད་སྒོང་རྡོག་འདི་གིས་ལགས། ད་བྱ་ཕོ་འབད་རུང་བྱམོ་འབད་རུང་ད་དེ་སྦེ་ཕྲུ་གུ་ཚ་ནི་མེད་མི་འདི་ད་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན་ད་ཚན་རིག་གི་ཐོག་ཁར་ལུ་ལགས། ད་དཔེ་འབད་བ་ཅིན་ད་སྨན་གྱི་རྫས་སྦྱོར་དང་དེ་ལས་ཁབ་ཀྱི་ད་རིམ་པ་འདི་ཚུ་ད་དེ་སྦེ་ད་བྱམོ་འདི་ལུ་ལགས། ད་བཙུགས་ནི་ཡོདཔ་ལས་བརྟེན་ཏེ་བྱིན་ནི་ཡོདཔ་ལས་བརྟེན་ཏེ་གི་སྦེ་ལགས། ད་སྒོང་རྡོག་འདི་ནང་ལུ་རྣམ་ཤེས་ཆགས་པའི་གི་ད་རྟེན་འདི་ཚུ་ལགས། ཏེ་དེ་སྦེ་ད་མེདཔ་བཏང་སྟེ་གི་སྦེ་ད་རྣམ་ཤེས་ཆགས་པའི་གི་ཚང་ཟེར་རུང་རྣམ་ཤེས་ཆགས་པའི་གི་གཞི་ཟེར་རུང་ལགས། ད་འདི་ད་མེདཔ་བཏང་པའི་གི་ད་རྟགས་མཚན་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ལགས། ད་ང་བཅས་མངལ་ལས་སྐྱེ་དགོ་མི་གི་ད་ཨའི་གི་ཕོཝ་ནང་ལས་ཐོན་དགོ་པའི་གི་ལགས། ད་ལུས་རྟེན་བླང་དགོ་མི་ཅིག་ཨིན་ཏེ་ར་འབད་རུང་ད་དཔེ་འབད་བ་ཅིན་ད་ཕ་དང་མ་ཟེར་སྨོ་ཤིག་ལགས། ཕ་ལས་ཐོབ་པའི་གི་ཐིག་ལེ་དཀར་པོ་དང་མ་ལས་ཐོབ་པའི་གི་རཀྟ་དམར་མོ་གཉིས་འཛོམས་ཏེ་ར་འབད་རུང་ལགས། ཏེ་ང་བཅས་ཀྱིས་ད་ཚན་རིག་གི་ཐོག་ཁར་ལུ་སྨན་བཟའ། ཚན་རིག་གི་ཐོག་ཁར་ལུ་ཁབ་བཙུགས་སྨོ་ཤིག་ལགས། ཏེ་རྫས་སྦྱོར་ཏེ་རྣམ་པ་སྣ་ཚོགས་དེ་སྦེ་ད་ལོངས་སྤྱོད་བཟའ་བའི་གི་སྐབས་ལུ་ལགས། ད་ཕ་ལས་ཐོབ་པའི་ཐིག་ལེ་དཀར་པོ་དང་མ་ལས་ཐོབ་པའི་རཀྟ་དམར་མོ་ང་བཅས་ཕོ་དང་མོ་གཅིག་ཁར་སྡོད་དེ་ར་འབད་རུང་ལགས། ཏེ་ང་བཅས་ཀྱིས་ད་ཨ་ལོ་ཆགས་ནི་མེད་ཟེར་ཞུ་ནི། ད་ཨ་ལོ་མ་ཆགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན་ཕ་ལས་ཐོན་པའི་གི་ཐིག་ལེ་དཀར་པོ་དང་མ་ལས་ཐོན་པའི་གི་རཀྟ་དམར་མོ་གཉིས་ཀ་འཛོམས་ཏེ་ར་འབད་རུང་སྨན་རྫས་ལས་བརྟེན་ཏེ་རྫས་སྦྱོར་ལས་བརྟེན་ཏེ་གི་སྦེ་ཁབ་ལས་བརྟེན་ཏེ་གི་སྦེ་ལགས། ད་རྣམ་ཤེས་ཆགས་པའི་གི་རྟེན་འདི་ད་མེདཔ་བཏང་བཞག་ནི་འདི་གིས་རྣམ་ཤེས་ཆགས་པའི་གི་གཞི་འདི་མེདཔ་བཏང་བཞག་ནི་འདི་གིས་ལགས། འདི་ལུ་ནུས་པ་འདི་ཉམས་བཞག་ནི་འདི་གིས་ད་ཨ་ལོ་མ་ཆགས་མི་འདི་ད་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཅི་ནི་བཟུམ་སྦེ་ལགས། ད་བྱམོ་འདི་གིས་སྒོང་རྡོག་འབུད་དེ་ར་འབད་རུང་ལགས། ད་སྒོང་རྡོག་འདི་ནང་ལུ་རྣམ་ཤེས་ཆགས་པའི་གི་རྟེན་འདི་མེདཔ་བཏང་བཞག་ནི་འདི་གིས་ལགས། ད་འདིའི་ནུས་པ་འདི་ཉམས་བཞག་ནི་འདི་གིས་ད་སྒོང་རྡོག་ལས་ད་བྱ་ཕོ་འབད་རུང་བྱམོ་འབད་རུང་ད་ཕྲུ་གུ་མ་ཚ་མི་འདི་ད་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་མི་ཕོ་དང་མོ་གཅིག་ཁར་ལུ་སྡོད་དེ་གི་སྦེ་འབྲེལ་བ་འཐབ་སྟེ་ར་འབད་རུང་ལགས། ད་ཨ་ལོ་མ་ཆགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན་སྨན་དང་ཁབ་ལས་བརྟེན་ཏེ་གི་སྦེ་ད་རྣམ་ཤེས་ཆགས་པའི་གི་རྟེན་ལ་སོགས་པ་ལུ་ལགས་ཐོ་ཕོག་སྨོ་ཤིག་ལགས། ད་འདི་ལུ་ད་བར་ཆད་ཅིག་ད་དེ་སྦེ་བྱུངམ་ལས་བརྟེན་ཏེ་གི་སྦེ་ད་ཨ་ལོ་མ་ཆགས་མི་འདི་ད་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཅི་ནི་བཟུམ་སྦེ་ད་སྒོང་རྡོག་འདི་ལུ་ཡང་ད་བྱ་མོ་འདི་གི་ད་ལུས་ཁམས་ལུ་ལགས། ད་དེ་སྦེ་ཁབ་དང་སྨན་ལ་སོགས་པ་བཙུགས་ཏེ་གི་སྦེ་ད་ཕ་ལས་ཐོབ་པའི་གི་ཐིག་ལེ་དཀར་པོ་གི་ཚབ་སྦེ་ད་སྨན་གྱི་རིམ་པ་རྫས་སྦྱོར་གྱི་རིམ་པ་འདི་ཚུ་བཙུགས། ད་དེའི་ནུས་པ་ལས་བརྟེན་ཏེ་གི་སྦེ་སྒོང་རྡོག་འབུད། སྒོང་རྡོག་འབུད་དེ་ར་འབད་རུང་ལགས། ད་རུང་ད་སྨན་དང་ཁབ་ལ་སོགས་པ་ལས་བརྟེན་ཏེ་གི་སྦེ་རྣམ་ཤེས་ཆགས་པའི་གི་རྟེན་ལ་སོགས་པ་མེདཔ་བཏང་བཞག་ནི་འདི་གིས་ལགས། ད་དེ་ལས་ད་ཕྲུ་གུ་མ་ཚ་མི་འདི་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དང་པ་ད་ང་བཅས་ཀྱིས་ད་ག་ཅི་མཁྱེན་དགོ་ག་ཟེར་ཞུ་བ་ཅིན་ལགས། སྤྱིར་བཏང་གི་སྒོང་རྡོག་ཟེར་བའི་གི་སྐབས་ལུ་ལགས། ད་སྒོང་རྡོག་འདི་ནང་ལུ་ཡང་ཕ་ལས་ཐོབ་པའི་ཐིག་ལེ་དཀར་པོ་འདི་ཚང་དགོ། མ་ལས་ཐོབ་པའི་ད་རཀྟ་དམར་མོ་འདི་ཚང་དགོ། ཚང་པ་གིས་མ་ཚད་ད་རྣམ་ཤེས་ཆགས་པའི་གི་ད་རྟེན་དུ་གྱུར་པ་ལས་དང་སྨོན་ལམ་ལ་སོགས་པ་ཡང་འདི་ལུ་ཚང་སྟེ་གི་སྦེ་འགྱོ་བའི་གི་སྐབས་ལུ་ལགས། ད་སྒོང་རྡོག་ཟེར་མི་འདི་ལས་ད་ངེས་པར་དུ་ཕྲུ་གུ་ད་ཚ་དགོཔ་སྦེ་ བྱབ་སྦེ་འབད་རུང་འཇམ་འབད་རུང་ད་ཇའི་རིགས་ག་ཅི་ར་ཨིན་རུང་ད་སྒོང་རྡོག་འདི་ལས་འབྱུང་དགོཔ་འདི་ད་རང་བཞིན་ཨིན་ཟེར་ཞུ་ནི། ཨིན་དེ་ར་འབད་རུང་ད་རིས་ནངས་པའི་གི་བྱ་གསོ་སྐྱོང་ཁང་ནང་ལས་ཕར་ཐོབ་ནི་ཡོད་མི་གི་སྒོང་རྡོག་གི་ད་རིགས་འདི་ཚུ་ལས་ལགས། ད་ཕྱུ་གུ་མ་ཚང་མི་འདི་གཙོ་བོ་ར་ད་གོང་ལུ་ཞུ་དོ་བཟུམ་སྦེ་སྨན་རྫས་དང་ཁབ་ཀྱི་ད་རིམ་པ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་བསམ་གྱིས་མི་ཁྱབ་པ་གི་ད་ཉེས་པ་སྦོམ་ཡོད་ཟེར་ཞུ་ནི། ག་ཅི་གི་ཉེས་པ་ཡོད། ད་དང་པ་ད་བྱམོ་འདི་ལུ་ལགས་ད་བྱ་ཕོ་གི་ད་རྟེན་འབྲེལ་ཁོང་གི་རྒྱུ་རྐྱེན་ཚང་དགོ་པའི་གི་ལགས་ད་ཐིག་ལེ་དཀར་པོ་ད་རང་བཞིན་གྱི་ཐོག་ཁ་ལུ་སྦེ་ད་འབྲེལ་བ་འཐབ་ནི་འདི་རྒྱུན་བཅདཔ་ལས་བརྟེན་ཏེ་གི་སྦེ་འདི་ལུ་ད་ཉེས་པ་ཡོད་ཟེར་ཞུ་ནི། གཉིས་པ་ལུ་ད་ང་བཅས་ཀྱིས་ད་སྒོང་རྡོག་འདི་ལོངས་སྤྱོད་པའི་གི་ཆེད་དུ་ལགས་བྱ་ཕོ་མེད་དེ་ར་འབད་རུང་བྱ་ཕོ་གི་ཚབ་སྦེ་ད་བྱམོ་འདི་ནང་ལུ་ཁབ་དང་སྨན་ལ་སོགས་པ་བཙུགས་ཏེ་གི་སྦེ་ད་སྒོང་རྡོག་འདི་འབུད་བཅུག། ད་ཨ་ནི་འབུད་མི་གི་སྒོང་རྡོག་ནང་ལུ་རྣམ་ཤེས་ཆགས་པའི་གི་ཚང་ཟེར་རུང་རྣམ་ཤེས་ཆགས་པའི་གི་རྟེན་ཟེར་རུང་ད་ཨ་ནི་འདི་ད་བཤིག་བཏང་མེདཔ་བཏང་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་བསམ་གྱིས་མི་ཁྱབ་པ་གི་ཉེས་པ་ཡོད་ཟེར་ཞུ་ནི། ད་སྒོང་རྡོག་ཟེར་མི་འདི་ད་ཕྱུ་གུ་ཚང་ནི་གི་དོན་ལུ་ཨིན་ཟེར་ཞུ་ནི། སྒོང་རྡོག་ནང་ལུ་ཕྱུ་གུ་མ་ཚང་བའི་གི་དཔེ་མེད་ཟེར་ཞུ་ནི། ག་དེམ་ཅིག་སྦེ་ད་སྒོང་རྡོག་ནང་ལས་ད་ཕྱུ་གུ་ཚང་ནི་མེད་པ་ཅིན་ད་འདི་ད་ང་བཅས་ཀྱི་ད་སྒོང་རྡོག་གི་རྣམ་ཤེས་ཆགས་པའི་གི་རྟེན་འདི་ད་རྫས་དང་སྨན་དང་ཁབ་ལ་སོགས་པ་ལས་བརྟེན་ཏེ་གི་སྦེ་མེདཔ་བཏང་བཏངམ་ཨིན་ཟེར་ཞུ་ནི། སྒོང་རྡོག་འདི་ལས་རང་བཞིན་གྱིས་ཕྱུ་གུ་མ་ཚང་བ་སྦེ་འགྱོ་འགྱོཝ་མེན་ཟེར་ཞུ་ནི། ང་བཅས་ཀྱིས་ད་སྒོང་རྡོག་འདི་གི་ད་རང་བཞིན་གྱི་རྣམ་གཞག་འདི་ཚུ་མེདཔ་བཏང་བཏངམ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ཉེས་པ་བསམ་གྱིས་མི་ཁྱབ་པ་ཡོད། ང་བཅས་སྒོང་རྡོག་ལོངས་སྤྱོད་མི་འདི་ཚུ་གིས་ལགས་ག་ཅི་མཁྱེན་དགོ་ག་ག་ཅི་ཚོར་དགོ་ག་ཟེར་ཞུ་བ་ཅིན་ད་སྒོང་རྡོག་བཞེས་པའི་གི་སྐབས་ལུ་ལགས་སེམས་ཅན་ཤི་ཤིཝ་གི་རོ་ད་ང་བཅས་ཀྱིས་ད་དེ་སྦེ་ཟ་དོ་བཟུམ་ཅིག་སྦེ་མནོ་བསམ་བཏང་དགོ་ཟེར་ཞུ་ནི། སྒོང་རྡོག་འདི་རོ་བཟུམ་ཅིག་ཨིན་ཟེར་ཞུ་ནི། ག་ཅི་སྦེ་སྒོང་རྡོག་འདི་རོ་བཟུམ་ཅིག་ཨིན་ན་ཟེར་ཞུ་བ་ཅིན་སྒོང་རྡོག་འདི་ནང་ལུ་ད་ཆགས་ནི་ཨིན་པའི་གི་ད་ཆགས་པའི་གི་ད་ཆགས་སུ་འགྱུར་བའི་གི་ད་ཆགས་ནི་གི་རྟེན་ཡོད་མི་འདི་ལགས་རྒྱུ་རྐྱེན་འདི་ཚུ་མེདཔ་བཏང་བཞག་ནི་འདི་གིས་ད་རྣམ་ཤེས་ཆགས་མ་ཚུགས་སྨོ་ཤིག་ལགས། རྣམ་ཤེས་ཆགས་ནི་ཨིན་མི་འདི་ཚུ་ད་ཆགས་མ་བཅུག་པར་སྦེ་འདི་ལུ་བར་ཆད་བཏང་ནི་འདི་གིས་ལགས་ད་སྒོང་རྡོག་འདི་རོ་བཟུམ་ཅིག་ཨིན་ཟེར་ཞུ་ནི། རྣམ་ཤེས་ཕྱི་ཁ་ལུ་བཏོན་བཏང་བཏངམ་གི་རོ་བཟུམ་ཅིག་ཨིན། ཨ་ནི་འབདཝ་ད་ལུ་ལགས་ད་སྒོང་རྡོག་བཞེས་པའི་གི་སྐབས་ལུ་རོ་ང་བཅས་ཀྱི་སེམས་ཅན་ཤི་ཤིཝ་གི་རོ་བཟུམ་ཅིག་སྦེ་བསད་བསདཔ་གི་རོ་བཟུམ་ཅིག་སྦེ་ལགས་ད་དེ་སྦེ་ད་ང་བཅས་ཀྱིས་ད་མནོ་བསམ་བཏང་དགོ་ཟེར་ཞུ་ནི། ང་བཅས་ཚུ་གིས་སྒོང་རྡོག་ལོངས་སྤྱོད་པའི་གི་སྐབས་ལུ་ད་འདི་ལུ་སྡིག་པ་ཡོད་ག་མེད་ག་ཉེས་པ་ཡོད་ག་མེད་ག་འདི་ལུ་སྒྲིབ་པ་འདི་ཚུ་ཡོད་ག་མེད་ག་ཟེར་བའི་གི་ད་མནོ་བསམ་བཏང་མི་ད་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། ད་སྒྲིབ་པ་འདི་ཡོད་ག་མེད་ག་ལགས་ད་ང་བཅས་ཀྱིས་མཁྱེན་ཐངས་ཀྱི་རིམ་པ་ད་ལེ་ཤ་ཅིག་ར་ཡོདཔ་ཨིན་པས། ཨིན་དེ་ར་འབད་རུང་མཇུག་བསྡུ་བའི་གི་སྐབས་ལུ་ལགས་ད་རིམ་པ་བཞི་ལུ་སྦེ་ད་ང་བཅས་ཀྱིས་མཇུག་བསྡུ་དགོ་ཟེར་ཞུ་ནི། མཁྱེན་དགོ་ཟེར་ཞུ་ནི། ད་རིམ་པ་བཞི་པ་འདི་ལགས་དང་པ་འདི་གཞི་འདི་ཨིན་པས། གཉིས་པ་འདི་བསམ་པ་འདི་ཨིན་པས། གསུམ་པ་འདི་སྦྱོར་བ་འདི་ཨིན་པས། ད་བཞི་པ་འདི་ད་མཐར་ཐུག་གི་ད་ལག་ལེན་འདི་ཨིན་པས་ཟེར་ཞུ་ནི། ད་ཨ་ནི་བཞི་གི་ཐོག་ཁ་ལུ་ད་ང་བཅས་ཀྱིས་ད་སྒོང་རྡོག་ལོངས་སྤྱོད་པའི་སྐབས་ལུ་ཉེས་པ་ཡོད་ག་མེད་ག་སྨོ་ཤིག་ལགས། ད་ང་བཅས་ཀྱིས་དམར་རྫས་ལ་སོགས་པ་ཤ་ཡི་རིགས་ཨིན་རུང་ག་ཅི་ར་ཨིན་རུང་ལགས་ད་ཨ་ནི་བཞི་གི་ཐོག་ཁ་ལུ་སྦེ་དབྱེ་བ་ཕྱེ་བ་ཅིན་ད་ང་བཅས་ཀྱིས་མཁྱེན་ཚུགས་ཟེར་ཞུ་ནི། གཞི་བསམ་པ་སྦྱོར་བ་མཐར་ཐུག་གི་ལག་ལེན་ཟེར་ད་ཨ་ནི་བཞི་ཡོད་མི་གི་ནང་ལས་ལགས་ད་དང་པ་ད་གཞི་འདི་ཨིན་པས་ཟེར་ཞུ་ནི། ད་གཞི་གི་སྐབས་ལུ་ད་སྒོང་རྡོག་ཟེར་མི་འདི་ད་ང་བཅས་ད་སྒོ་ང་ལས་སྐྱེ་བ་ཟེར་སྨོ་ཤིག་ལགས། ད་རྣམ་ཤེས་ཆགས་སུ་རུང་བའི་གི་སེམས་ཅན་འབྱུང་དུ་རུང་བའི་གི་ལགས་བྱ་ཡི་རིགས་ད་འདབ་ཆགས་ཀྱི་རིགས་འབྱུང་དུ་རུང་བའི་གི་ད་རྟེན་ཅིག་ཨིན་པ་ད་ང་བཅས་ཀྱིས་ཧ་གོ་ཡི་ཟེར་ཞུ་ནི། ཧ་གོ་བཞིན་དུ་ལགས་དེ་ལས་ད་གཉིས་པ་བསམ་པ་གི་ཐད་ཁར་ལྷོད་པའི་གི་སྐབས་ལུ་ད་ཨ་ནི་འདི་ང་གིས་ལོངས་སྤྱོད་ནི་ཨ་ནི་འདི་ཟ་ནི་ཟེར་སྨོ་ཤིག་ལགས། ད་སྲེད་པ་གི་དབང་དུ་ཆགས་པ་གི་དབང་དུ་ཞེན་པ་གི་དབང་དུ་ལགས་ད་ཨ་ནི་གི་བསམ་བློ་ཅིག་བཏང་། ཏེ་བསམ་བློ་བཏང་བ་མ་ཚད་མངོན་སུམ་སྦེ་ར་ད་ང་བཅས་ཀྱིས་ད་སྒོང་རྡོག་འདི་ད་ཁྲོམ་ཁ་ལས་ཉོ་ནི་འབད་རུང་ད་ང་བཅས་ཀྱིས་ད་སྒོ་ང་གི་རིགས་ཟེར་སྒོང་རྡོག་གི་རིགས་ད་བྱ་ཡི་རིགས་ད་ཚལ་མ་ནང་ལས་ཕར་ཡོད་མི་འདི་ང་བཅས་ཀྱིས་འཐུ་བར་འགྱོ་སྟེ་གི་སྦེ་ལགས་ད་ལེན་ནི་ད་སྦྱོར་བ་ཟེར། དེ་ལས་མཐར་ཐུག་གི་ལག་ལེན་ཟེར་དུས་སྐབས་ལགས་ད་ང་བཅས་ཀྱིས་ད་དངོས་སུ་སྦེ་ར་ད་སྒོང་རྡོག་འདི་ད་བཅག་དཀྲུམ་འབད་དེ་གི་སྦེ་ལགས་ཏེ་ང་བཅས་ཀྱིས་ད་ཟ་མི་ཅིག་ལུ་ད་གོཝ་ཨིན་པས་ཟེར་ཞུ་ནི། ད་ཨ་ནི་ད་གཞི་བསམ་པ་སྦྱོར་བ་མཐར་ཐུག་འདི་ཚང་ད་པ་ཅིན་ཏེ་བསམ་གྱིས་མི་ཁྱབ་པ་ད་ཉེས་པ་ཡོད་ཟེར་ཞུ་ནི། ད་ཨིན་རུང་ལགས་ད་ད་ལྟོ་སྐབས་སུ་བབ་པ་འདི་ད་ང་བཅས་ཀྱིས་ད་འཕྲུལ་ཁང་ཟེར་རུང་ད་བྱ་གསོ་སྐྱོང་ཁང་ཟེར་རུང་ལགས་ད་ཨ་ནི་གི་སྒོང་རྡོག་གི་སྐོར་ལས་ཨིན་པས་ཟེར་ཞུ་ནི། བྱ་གསོ་སྐྱོང་ཁང་ནང་ལས་ཕར་ཐོབ་ནི་ཡོད་མི་གི་སྒོང་རྡོག་འདི་ལས་ད་ཕྱུ་གུ་ཚང་ནི་མེད་མི་འདི་གཙོ་བོ་ར་སྨན་དང་ཁབ་ལས་བརྟེན་ཏེ་ཨིནམ་རང་གིས་ཧ་གོ་ཡི་སྨོ་ཤིག་ལགས། ད་ཧ་གོ་བཞིན་དུ་དང་པ་གཞིའི་སྐབས་སུ་ཨིན་པ་ཅིན་ད་སྒོང་རྡོག་འདི་ ད་རྣམ་ཤེས་ཆགས་པའི་གི་རྟེན་དུ་རུང་པ་ཅིག་ཨིན་ཏེ་ར་འབད་རུང་མེདཔ་བཏངམ་ཨིནམ་རང་གིས་ཤེས་ཅི། གཉིས་པ་ལུ་ད་ཨ་ནི་མེདཔ་བཏང་བཏངམ་གི་རྣམ་ཤེས་བཏོན་བཏང་བཏངམ་གི་རྣམ་ཤེས་ཆགས་མ་བཅུག་པའི་གི་སྒོང་རྡོག་འདི་ད་སེམས་ཅན་ཤི་ཤིཝ་གི་ལ་རོ་བཟུམ་ཅིག་ཨིན་མི་འདི་ང་བཅས་ཀྱིས་ཧ་གོ་བཞིན་དུ་ད་ཨ་ནི་འདི་ང་བཅས་ཀྱིས་བཟའ་ནི་ཟེར་ལོངས་སྤྱོད་ནི་ཟེར་མནོ་བསམ་བཏངམ་སྨོ་ཤིག་ལགས། མནོ་བསམ་བཏང་པ་གིས་མ་ཚད་ད་བྱ་གསོ་སྐྱོང་ཁང་ནང་ལས་ཕར་ཨིན་རུང་འདྲ། ཚོང་ཁང་ནང་ཕར་ཨིན་རུང་འདྲ། ད་ཨ་ནཱ་ལས་ད་དངོས་སུ་སྦེ་འགྱོ་སྟེ་གིས་ཉོ། དེ་ལས་ང་བཅས་ཀྱིས་ལོངས་སྤྱོད་དོ་སྨོ་ཤིག་ལགས། བཟའ་དོ། ད་ཨ་ནི་འབདཝ་ད་ལུ་ལགས་ད་ཉེས་པ་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། རུང་ང་བཅས་ཀྱིས་སྒོང་རྡོག་ལོངས་སྤྱོད་པའི་གི་སྐབས་ལུ་ཉེས་པ་ད་སྦོམ་ཡོད་དགོ་མི་འདི་ལགས་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན་ད་དཔེ་འབད་བ་ཅིན་ཨའི་གིས་ད་ཨ་ལོ་འདི་ཚུ་སྐྱེ་བའི་གི་སྐབས་ལུ་ལགས་ད་ག་དེམ་ཅིག་ད་དཀའཝ་སྤྱད་པས་ན་ག་དེམ་ཅིག་ནང་དོག་པས་ན་ག་དེམ་ཅིག་ན་ཚ་བཟོད་མ་ཚུགས་པའི་གི་ལགས་ད་ན་ཚ་ད་མྱོངམ་ཨིན་ན་ད་མཁྱེན་ཟེར་ཞུ་ནི། ག་ར་གིས་ད་དཔྱེ་ནི་བཟུམ་སྦེ་ལགས་ད་བྱ་མོ་འདི་གིས་ད་སྒོང་རྡོག་འབུ་བའི་གི་སྐབས་ལུ་ཡང་ད་ན་ཚ་དང་དེ་ལས་སྡུག་བསྔལ་དང་དེ་ལས་དཀའ་བ་ད་བསམ་གྱིས་མི་ཁྱབ་པ་ད་སྤྱད་དེ་གིས་སྦེ་ད་སྒོང་རྡོག་འདི་ད་འབུ་དགོ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ང་བཅས་ཀྱི་ད་མི་འདི་ཚུ་གི་འདོད་པ་སྐོང་བའི་གི་ཆེད་དུ་ང་བཅས་ཀྱི་ད་ཆགས་པ་འདི་ཚུ་གི་ད་འདོད་པ་སྐོང་བའི་གི་ཆེད་དུ་ལགས་ད་བྱ་མོ་འདི་གསོ་སྐྱོང་ཁང་ནང་ལུ་བཞག་སྨོ་ཤིག་ལགས། ཏེ་གསོ་སྐྱོང་ཁང་ནང་ལུ་བཞག་པའི་གི་སྐབས་ལུ་ད་གསོ་སྐྱོང་ཁང་འདི་དཔེ་འབད་བ་ཅིན་ད་རྒྱལ་མཚམས་བཟུམ་ཅིག་ཨིན་པ་ཅིན་བསམ་གྱིས་མི་ཁྱབ་པ་གི་ད་ཚད་པའི་གི་ནང་ལུ་ད་ཁྱིམ་ཆུང་ཀུ་ཅིག་བཟོ་སྨོ་ཤིག་ལགས། ད་ལྕགས་ཤོག་གིས་བཀབ་སྟེ་གིས་སྦེ་དེ་ནང་ལུ་ད་ཚ་བའི་གི་སྡུག་བསྔལ་ད་དཔེ་འབད་བ་ཅིན་ད་དམྱལ་ཁམས་ནང་ལུ་ཚ་དམྱལ་གྱི་སྡུག་བསྔལ་མྱོང་དོ་བཟུམ་སྦེ་ལགས་དེ་ནང་ལུ་ད་བཙུགས་བཞག་སྟེ་གིས་སྦེ་ད་དཀའ་སྡུག་བསམ་གྱིས་མི་ཁྱབ་པ་མྱོང་། ད་མྱོང་པ་གིས་མ་ཚད་ད་བྱ་ཕོ་དང་བྱམོ་ལ་སོགས་པ་གྲངས་ཀ་མེདཔ་ཅིག་འདི་ནང་ལུ་ད་ཁྱིམ་ཆུང་ཀུ་ཅིག་ནང་ལུ་ད་བཙུགས་བཞག། ད་གཅིག་གིས་གཅིག་ལུ་བཟའ། གཅིག་གིས་གཅིག་ལུ་འཐབ་སྨོ་ཤིག་ལགས། ད་ཨ་ནི་བཟུམ་གྱི་སྡུག་བསྔལ་བསམ་གྱིས་མི་ཁྱབ་པ་ཅིག་མྱོང་། ད་མྱོང་པ་གིས་མ་ཚད་ད་འདི་མྱོང་བཅུག་མི་འདི་ཡང་ད་ང་བཅས་ཀྱིས་ད་སྒོང་རྡོག་འདི་ལོངས་སྤྱོད་ནི་གི་དོན་ལུ་རང་གིས་བཟའ་ནི་གི་དོན་ལུ་ལགས་ད་ཨ་ནི་བཟུམ་ཅིག་གིས་སྦེ་ད་འདོད་པ་གི་དབང་དུ་ལགས་ཐལ་ཏེ་གིས་སྦེ་ད་སེམས་ཅན་ལུ་མནར་གཅོད་དང་སྡུག་བསྔལ་འདི་ཚུ་བྱིན་ནི་འདི་གིས་ད་ང་བཅས་ཀྱིས་སྒོང་རྡོག་ད་ལག་ལེན་འཐབ་པའི་གི་སྐབས་ལུ་ལགས་ད་སྒོང་རྡོག་ང་བཅས་ཀྱིས་ཐོབ་ནི་གི་དོན་ལུ་ང་བཅས་ལོངས་སྤྱོད་ནི་གི་དོན་ལུ་ལགས་ད་སེམས་ཅན་འདི་ད་བསམ་གྱིས་མི་ཁྱབ་པ་ད་ང་བཅས་ཀྱིས་དཀའ་བ་སྤྱད་བཅུགཔ་ཨིན་པས་ཟེར་ཞུ་ནི། སྒོང་རྡོག་ཟེར་མི་འདི་ནམ་མཁའ་ལས་ད་ལྷ་དང་ལྷ་མོ་གི་ད་བྱིན་རླབས་བཟུམ་ཅིག་སྦེ་ད་ང་བཅས་ལུ་དེ་སྦེ་ལོངས་སྤྱོད་ནི་གི་གནང་གནངམ་མེན་པས་ཟེར་ཞུ་ནི། ད་སྒོང་རྡོག་ཟེར་མི་འདི་ས་ཡི་འོག་ལས་ལགས་ཀླུ་འདི་ཚུ་གིས་ང་བཅས་ལུ་ད་དངོས་གྲུབ་ཀྱི་ཚུལ་སྦེ་ད་དེ་སྦེ་ད་ང་བཅས་ལུ་གནང་གནངམ་མེན་པས་ཟེར་ཞུ་ནི། སྒོང་རྡོག་ང་བཅས་ཀྱིས་མཁྱེན་དགོཔ་འདི་ག་ཏེ་ལས་འབྱུངམ་ཨིན་ན། སྒོང་རྡོག་འབྱུང་བའི་གི་སྐབས་ལུ་ད་འབྱུང་ས་གི་གཞི་འདི་ད་བྱ་མོ་འདི་ཨིན་པས། བྱམོ་འདི་ཏེ་ག་དེ་སྦེ་གནས་སྟངས་ག་ཅི་གི་ཐོག་ཁ་ལུ་ཏེ་དེ་སྦེ་ད་བཞག་སྟེ་ཡོད་ག་ད་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ང་བཅས་སྒོང་རྡོག་ཐོབ་ནི་གི་དོན་ལུ་ང་བཅས་ཀྱིས་སྒོང་རྡོག་འདི་ལོངས་སྤྱོད་ནི་གི་དོན་ལུ་ལགས་བྱ་མོ་འདི་བཙོན་ཁང་བཟུམ་ཅིག་གི་ནང་ལུ་ལགས་ཁྱིམ་ཆུང་ཀུ་ཅིག་གི་ནང་ལུ་བཙུགས། འདི་ནང་ལུ་ད་བྱ་མོ་འབད་རུང་བྱ་ཕོ་འབད་རུང་གྲངས་སུ་མ་ཆོད་པ་ཅིག་བཙུགས། འདི་ནང་ལུ་ད་བཟའ་འཐུང་གི་རིམ་པ་ག་དེ་སྦེ་སྤྲོད་དོ་ག་ད་བཟའ་འཐུང་གི་རིམ་པ་འདི་ཚུ་དུས་ཚོད་ཁ་ལུ་སྤྲོད་ནི་མེད། ལྟོ་བཀྱེ་བའི་སྐབས་ལུ་ལྟོ་མེད། ཁ་སྐོམ་པའི་སྐབས་ལུ་ཆུ་མེདཔ་སྦེ་ལགས་ད་དཀའ་བ་བསམ་གྱིས་མི་ཁྱབ་པ་སྡུག་བསྔལ་ད་དྲག་པོ་མནར་གཅོད་བསམ་གྱིས་མི་ཁྱབ་པ་དེ་སྦེ་ད་ཐོབ་སྟེ་གིས་སྦེ་ལགས་ད་འབྱུང་བའི་གི་ད་འབྲས་བུ་ཅིག་ཨིན་པས་ཟེར་ཞུ་ནི། སྒོང་རྡོག་ཟེར་མི་འདི་ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་མཁྱེན་དགོཔ་འདི་ལགས་རང་གི་གདོང་ཁ་ལུ་ཡོད་པའི་གི་སྒོང་རྡོག་འདི་ཏེ་ག་ཏེ་ལས་འབྱུངམ་ཨིན་ན་ཟེར་ཞུ་བ་ཅིན་སེམས་ཅན་མནར་གཅོད་འབད་དེ་གིས་སྦེ་བསམ་གྱིས་མི་ཁྱབ་པ་དཀའ་བ་སྤྱད་དེ་གིས་སྦེ་ལགས་ཏེ་དེ་སྦེ་འབྱུང་བཅུག་པའི་གི་འབྲས་བུ་ཅིག། ད་སེམས་ཅན་ལུ་སྡུག་བསྔལ་དང་མནར་གཅོད་ཨ་ནེམ་ཅིག་བྱིན་པ་ཅིན་དེའི་ལས་ཀྱི་རྣམ་པར་སྨིན་པ་འདི་ད་ག་བཟུམ་ཅིག་མྱོང་ནི་ཨིན་ན་ད་ག་ཅི་ང་བཅས་ག་ར་གིས་མཁྱེན་ཟེར་ཞུ་ནི། ད་རྒྱུ་སྡིག་པ་ལས་བརྟེན་ཏེ་གིས་སྦེ་འབྱུང་མི་གི་ད་སྒོང་རྡོག་འདི་ང་བཅས་ཀྱིས་ལོངས་སྤྱོད་ད་པ་ཅིན་དེའི་འབྲས་བུ་འདི་རྣམ་པར་སྨིན་པ་འདི་ག་བཟུམ་ཅིག་མྱོང་ནི་ཨིན་ན་ད་ང་བཅས་ག་ར་གིས་མཁྱེན་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ང་བཅས་ཀྱིས་ད་སྒོང་རྡོག་ལག་ལེན་འཐབ་པའི་གི་སྐབས་ལུ་ད་ང་བཅས་སྒོང་རྡོག་ལོངས་སྤྱོད་པའི་གི་སྐབས་ལུ་འདི་ལུ་སྡིག་པ་ཡོད་ཟེར་དགོ་མི་ཡང་ཁུངས་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་སྡིག་པ་སྡིག་པ་ཟེར་བའི་གི་སྐབས་ལུ་ང་བཅས་ཀྱིས་མཁྱེན་དགོཔ་འདི་ལགས་རྒྱུ་ང་བཅས་ཀྱི་མི་དགེ་བ། རྒྱུ་སྡིག་པ། རྒྱུ་ང་བཅས་ཀྱིས་ཕར་ལོགམ་ལུ་གནོད་པ་བཀལ་ཏེ་གིས་སྦེ་ད་དེ་སྦེ་སྒྲུབ་ད་པ་ཅིན་འདི་ལས་བརྟེན་པའི་གི་ད་འབྲས་བུ་ད་ག་ཅི་ར་འབྱུང་སྟེ་ར་འབད་རུང་ལགས་ཨ་ནི་འདི་ཚུ་ང་བཅས་ཀྱིས་ལོངས་སྤྱོད་ད་པ་ཅིན་འདིའི་རྣམ་པར་སྨིན་པ་འདི་ད་ང་བཅས་མཐར་ཐུག་ལུ་ད་འཁོར་བ་འཁྱམས་དགོཔ་དང་འདི་ལུ་སྡུག་བསྔལ་མྱོང་དགོཔ་དང་འདིའི་ལས་ཀྱི་རྣམ་པར་སྨིན་པ་འདི་ལགས་ད་ང་བཅས་ཀྱིས་ལེན་དགོཔ། རྣམ་སྨིན་འདི་ང་བཅས་ཀྱི་ཐོག་ཁ་ལུ་ཐོག་ཏུ་འབབ་དགོཔ་འདི་ད་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་སྤྱིར་བཏང་ལུ་ད་ང་བཅས་ཀྱིས་ད་སྒོང་རྡོག་ཟེར་མི་འདི་ད་ ཁྲུས་ཁང་གི་དགོངས་དོན་ཨིན། ནམ་མཁའ་ལས་བུད་དོ་བཟུམ་ཅིག་ས་ལས་ཡར་ཐོན་དོ་བཟུམ་ཅིག་ལགས། ད་རྒྱུ་མེད་རྐྱེན་མེད་སྦེ་ད་དེ་སྦེ་ད་ཐོན་འོང་དོ་བཟུམ་ཅིག་གི་མནོ་བསམ་བཏང་སྟེ་གི་སྦེ་ལགས། ད་ང་བཅས་ཀྱི་ལོངས་སྤྱོད་འདི་ལུ་སྡིག་པ་མེད་ཟེར་སྨོ་ཤིག་ལགས། ད་གཅིག་གིས་གཅིག་ལུ་གཅིག་གིས་གཅིག་ལུ་ཡང་ད་སྒོང་རྡོག་ཟ་བ་ཅིན་ད་སྡིག་པ་མེད་པའི་གི་སྐོར་ལས་གོ་བ་བརྡ་སྤྲོད་ལ་སོགས་པ་དེ་སྦེ་གནང་ད་པ་ཅིན་ད་ལོག་པའི་གི་ལམ་སྟོན་ཟེར་ལོག་པའི་གི་བཤེས་གཉེན་ཟེར་ད་དེ་སྦེ་ད་བསམ་གྱིས་མི་ཁྱབ་པ་ད་ཉེས་པ་སྦོམ་འོང་ནི་ཨིན་པས་ཟེར་ཞུ་ནི། ད་དང་པ་རང་གི་ད་སྒོང་རྡོག་འདི་ལོངས་སྤྱོད། ད་སྡིག་པ་རང་གིས་བགྱིས་པ་སྨོ་ཤིག་ལགས། ད་རང་གིས་བསྒྲུབས་པ་དང་རང་གིས་བསགས་པ་དང་དེ་ལས་ད་བགྱིད་དུ་སྩལ་བ་ཟེར་ད་ཕར་ཁ་ཐུག་ཡང་ད་སྒོང་རྡོག་འདི་ཚུ་ཟ་བཅུག། ད་ཟ་བཅུག་དགོ་པའི་གི་ཁུངས་འདི་སྡིག་པ་མེད་ཟེར་ཁྲུས་ཁང་གི་ད་སྒོང་རྡོག་ཨིན་ཟེར་སྨོ་ཤིག་ལགས། དེ་ལུ་ཉེས་པ་མེད་ཟེར་དེ་སྦེ་བཤད་དེ་གི་སྦེ་གཞན་ལུ་ཡང་ད་ཟ་བཅུག། ད་གཞན་གྱིས་ད་ལོངས་སྤྱོད་མི་ལུ་ཡང་རྗེས་སུ་ཡི་རང་བ་ལ་སོགས་པ་ད་སེམས་དགའ་སྨོ་ཤིག་ལགས། དེ་སྦེ་འབད་ད་པ་ཅིན་ད་རང་ཟ་བའི་གི་སྡིག་པ་མ་ཚད་གཞན་ལུ་ལོངས་སྤྱོད་བཅུག་བཅུགཔ་གི་ཟ་བཅུག་བཅུགཔ་གི་ལགས་སྡིག་པ། དེ་མ་ཚད་ད་རུང་ད་གཞན་ད་ལོངས་སྤྱོད་མི་འདི་ཚུ་ལས་ད་རྗེས་སུ་ཡི་རང་རངམ་གི་ལགས་ད་ཉེས་པ་བསམ་གྱིས་མི་ཁྱབ་པ་ཅིག་ད་ཐོབ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་འབདཝ་ད་ལུ་ང་བཅས་ཀྱིས་མཁྱེན་དགོཔ་གཙོ་བོ་ར་ད་སྒོང་རྡོག་ཟེར་མི་འདི་དམིགས་བསལ་ལུ་ད་ཕྱུ་གུ་ཚ་ནི་ཨིན་མས། ད་ག་དེམ་ཅིག་སྦེ་སྒོང་རྡོག་ཕྱུ་གུ་མ་ཚ་བ་ཅིན་ད་སྒོང་རྡོག་འདི་ནང་ལུ་ད་རྣམ་ཤེས་ཆགས་པའི་གི་རྟེན་མེདཔ་བཏང་བཞག་ནི་འདི་གིས་ད་སྒོང་རྡོག་བཞེས་པའི་གི་སྐབས་ལུ་ད་རོ་བཟུམ་ཅིག་ཨིན་མས། ཤི་ཤིཝ་གི་རོ་ད་ང་བཅས་ཀྱིས་ལོངས་སྤྱོད་དོ་བཟུམ་ཅིག་ཨིན་མས་ལགས། ད་ཨ་ནི་གི་མནོ་བསམ་བཏང་དགོ་ཟེར་ཞུ་ནི། ད་གཉིས་པ་ལུ་ད་སྒོང་རྡོག་བུད་པའི་གི་སྐབས་ལུ་ག་དེམ་ཅིག་དཀའ་བ་སྤྱོད་དོ་ག། དཔེ་འབད་བ་ཅིན་ད་ང་བཅས་ཀྱི་ཨའི་གིས་ད་ཨ་ལོ་སྐྱེ་བའི་སྐབས་ལུ་ག་དེམ་ཅིག་ན་ཚ་སྨོ་ཤིག་ལགས། དཀའ་བ་ག་དེམ་ཅིག་སྤྱོད་དོ་ག། ག་དེམ་ཅིག་ད་སྲོག་ལུ་ཉེན་ཁ་ཡོདཔ་ཨིན་ན། ད་ཨ་ནི་བཟུམ་སྦེ་ད་སྒོང་རྡོག་བུད་པའི་སྐབས་ལུ་བྱམོ་འདི་ལུ་ཡང་ད་ཨ་ནི་བཟུམ་གྱི་ད་དཀའ་བ་ད་སྤྱོད་ནི་ཡོདཔ་ཨིན་པས་ཟེར་ཞུ་ནི། ད་ཨ་ནི་དཀའ་བ་སྤྱོད་བཅུག་མི་འདི་ཡང་ང་བཅས་ཀྱིས་ད་སྒོང་རྡོག་ཟ་ནི་གི་དོན་ལུ་ལོངས་སྤྱོད་ནི་གི་དོན་ལུ་ལགས་ཁོང་ཁྱིམ་ནང་ལུ་བཙུགས་དཀའ་བ་བསམ་གྱིས་མི་ཁྱབ་པ་སྤྱོད་བཅུག་སྨོ་ཤིག་ལགས། བཟའ་འཐུང་གི་རིམ་པ་དུས་ཚོད་ཁར་ལུ་མེད། ད་ཚ་བའི་གི་སྡུག་བསྔལ་བསམ་གྱིས་མི་ཁྱབ་པ། མནར་གཅོད་སྡུག་བསྔལ་དྲག་པོ་གི་ཐོག་ཁར་ལུ་ལགས་ཏེ་དེ་སྦེ་མྱོང་བཅུག་སྟེ་གི་སྦེ་ད་ང་བཅས་ཀྱིས་སྒོང་རྡོག་འདི་ལེན། ང་བཅས་ཀྱིས་སྒོང་རྡོག་འདི་ལག་ལེན་འཐབ། ད་ཨ་ནི་འབདཝ་ད་ལུ་ལགས་ད་སྡིག་པ་བསམ་གྱིས་མི་ཁྱབ་པ་ཡོདཔ་ཨིན་པས། ཅེས་ནང་པ་སངས་རྒྱས་པའི་གི་ཆོས་སྐོར་ཞུ་མི་འདི་ཚུ་གིས་མནོ་བསམ་བཏང་དགོཔ་འདི་ལགས་ད་ག་ཅི་ཡོད་གོ་ཟེར་ཞུ་བ་ཅིན་རྒྱུ་མི་དགེ་བ་ཨིན་པ་ཅིན་དེའི་འབྲས་བུ་འདི་ཡང་མི་དགེ་བ་སྡུག་བསྔལ་མྱོང་ནི་ཨིནམ་འདི་ད་ང་བཅས་ག་ར་གིས་མཁྱེན་དགོ་ཟེར་ཞུ་ནི། ད་ཕྲང་སྟེ་ར་ཞུ་བ་ཅིན་ཐེག་པ་ཆེན་པོའི་གི་ལུགས་ལུ་ཨིན་པ་ཅིན་ད་སེམས་ཅན་འདི་ཚུ་ག་ར་ཕ་མ་ཨིན་ཟེར་སྨོ་ཤིག་ལགས། ད་ཨ་ནི་ཕ་མ་འདི་ཚུ་ད་ང་བཅས་ཀྱིས་ད་ལྟོ་སྐབས་སུ་བབ་པ་ཆུ་བུར་གྱི་མིག་གིས་ཕ་མ་སྦེ་མ་མཐོང་རུང་ང་བཅས་ཀྱིས་ད་མ་དག་པའི་གི་སེམས་ཀྱིས་ཕ་མ་སྦེ་ངེས་ཤེས་ལྷོད་མ་ཚུགས་ཏེ་ར་འབད་རུང་དོན་ངོ་ལུ་ད་ཨ་ནི་འདི་ཚུ་ག་ར་ཕ་མ་ཨིན་པས། ད་ཕ་མ་འདི་ལས་མ་དག་པའི་གི་ལུས་རྟེན་ད་བྱམོ་གི་ལུས་རྟེན་ལ་སོགས་པ་བླངས་ཏེ་འོང་བའི་གི་སྐབས་ལུ་ཁོང་འདི་ཚུ་བཙོན་ནང་བཙུགས་དོ་བཟུམ་ཅིག་བཙུགས་སྨོ་ཤིག་ལགས། དེ་ལས་ད་ང་བཅས་ཀྱིས་ད་སྒོང་རྡོག་འདི་ཚུ་ད་ཐོབ་ཐབས་ལུ་ཁོང་ལུ་དཀའ་བ་བསམ་གྱིས་མི་ཁྱབ་པ་སྤྱད་བཅུག་སྟེ་གི་སྦེ་ལགས་ད་ང་བཅས་ཀྱིས་སྒོང་རྡོག་འདི་ད་དེ་སྦེ་ལོངས་སྤྱོད་པའི་གི་སྐབས་ལུ་སྡིག་པ་མེད་ཟེར་མི་འདི་ད་ང་བཅས་ནང་པ་སངས་རྒྱས་པའི་གི་ཆོས་ཀྱི་ད་ལས་རྒྱུ་འབྲས་ཀྱི་ལྟ་བ་དང་དེ་ལས་སྒོམ་པ་དང་སྤྱོད་པ་དང་དེའི་འབྲས་བུ་གི་རྣམ་གཞག་འདི་ཚུ་ད་ལེགས་ཤོམ་སྦེ་ད་ཐོས་བསམ་མ་གནང་བའི་གི་ད་རྟགས་མཚན་བཟུམ་ཅིག་ད་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་དཔེ་འབད་བ་ཅིན་རང་གི་གདོང་ཁ་ལུ་ཡོད་པའི་གི་ལགས་ད་ཆུམ་སྨོ་ཤིག་ལགས། ད་ང་བཅས་ཀྱིས་ད་ལྟོ་བཞེས་སྒོ་བཞེས་པའི་གི་སྐབས་ལུ་ཆུམ་ཀྲུམ་ཕུད་རྡོག་ཅིག་ལས་ལྷག་སྟེ་གི་སྦེ་རང་གི་གདོང་ཁར་མ་ལྷོད་དེ་ར་འབད་རུང་འདི་ཡང་ད་སེམས་ཅན་གྲངས་སུ་མ་ཆོད་པ་ཅིག་ལགས་ད་དེ་སྦེ་ད་བསད་བསདཔ་གི་ད་འབྲས་བུ་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ང་བཅས་ཀྱིས་ད་མཁྱེན་དགོཔ་ད་སྒོང་རྡོག་ཟེར་མི་འདི་ད་བྱམོ་འདི་གི་ད་ཐིག་ལེ་དཀར་ཆ་ཟེར་རུང་ཐིག་ལེ་དམར་ཆ་ཟེར་རུང་ཡང་ཅིན་བྱམོ་ཁོ་ར་གི་ད་ཤ་དང་ཁྲག་ལས་ད་གྲུབ་གྲུབ་པའི་གི་ད་འབྲས་བུ་ཅིག་ཨིན་པས་ཟེར་ཞུ་ནི། ད་སྒོང་རྡོག་ཟེར་མི་འདི་ཤིང་ལས་ཏེ་དེ་སྦེ་ཐོན་ཐོནམ་གྱི་འབྲས་བུ་མེན་པས་ཟེར་ཞུ་ནི། ལྡུམ་ར་ནང་ལས་སྐྱེ་བའི་གི་ད་ཚོདམ་བཟུམ་ཅིག་མེན་པས་ཟེར་ཞུ་ནི། སྒོང་རྡོག་ཟེར་མི་འདི་ད་ཤ་དང་ཁྲག་གི་དེ་སྦེ་ད་གྲུབ་གྲུབ་ཀྱི་སྒོང་རྡོག་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཤ་དང་ཁྲག་གིས་ལགས་ད་སྒོང་རྡོག་འགྱུར་བའི་གི་སྐབས་ལུ་ག་དེམ་ཅིག་ད་བྱམོ་འདི་ལུ་དཀའ་བ་སྤྱད་དོ་ག་སྨོ་ཤིག་ལགས། ག་དེམ་ཅིག་ན་ཚ་དང་སྡུག་བསྔལ་མྱོང་དོ་ག་ད་ག་ར་གིས་མཁྱེན་ཟེར་ཞུ་ནི། དཔེ་འབད་བ་ཅིན་ཨའི་གི་ཕོཝ་ནང་ལུ་ཨ་ལོ་ཆགས་པའི་གི་ནམ་དུས་ལས་ཨའི་འདི་ལུ་ག་དེམ་ཅིག་ན་ཚ་དང་སྡུག་བསྔལ་ཡོདཔ་ཨིན་ན་ག་ར་གིས་མཁྱེན་ཟེར་ཞུ་ནི། ཨ་ནི་བཟུམ་སྦེ་ད་བྱམོ་གི་ཕོཝ་ནང་ལུ་ད་བྱམོ་ཁོ་ར་གི་ཤ་དང་ཁྲག་འདི་ཚུ་སྒོང་རྡོག་ལུ་འགྱུར་བའི་གི་སྐབས་ལུ་ག་དེམ་ཅིག་ན་ཚ་དང་སྡུག་བསྔལ་ད་མྱོངམ་ཨིན་ན་ད་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ད་དེ་མ་ཚད་ཕྱི་ཁ་ལུ་སྒོང་རྡོག་བུད་པའི་གི་སྐབས་ལུ་ཡང་ད་ ད་ཨའི་གིས་ཨ་ལོ་ཕྱི་ཁར་བཏོན་པའི་སྐབས་ལུ་ག་དེམ་ཅིག་དཀའ་བ་སྤྱད་དོ་ག་ཅོག་འཐདཔ་སྦེ་ར་ད་བྱ་མོ་འདི་ལུ་ཡང་སྒོང་རྡོག་འབུ་བའི་སྐབས་ལུ་དཀའ་བ་ད་སྤྱད་དོ་ཡོདཔ་ཨིནམ་འདི་ད་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ང་བཅས་ཀྱིས་ད་སྒོང་རྡོག་འདི་ཤ་མེན་ཟེར་མི་འདི་ད་ང་བཅས་ཀྱིས་ད་ལེགས་ཤོམ་སྦེ་བརྟག་ཞིབ་མ་དཔྱད་པའི་གི་རྟགས་མཚན་ཨིན་པས་ཟེར་ཞུ་ནི། སྒོང་རྡོག་ཟེར་མི་འདི་བྱ་མོ་འདི་གི་ཤ་དང་ཁྲག་གིས་དེ་སྦེ་གྲུབ་གྲུབཔ་ཨིན་ཟེར་ཞུ་ནི། དེ་ལས་ཕྱི་ཁ་ལུ་བཏོན་པའི་གི་སྐབས་ལུ་ཡང་བསམ་གྱིས་མི་ཁྱབ་པ་ཏེ་དཀའ་བ་སྤྱད་དེ་གིས་སྦེ་ཏེ་བཏོན་བཏོནམ་གི། དེ་ལས་སྒོང་རྡོག་ང་བཅས་བཟའ་ནི་གི་དོན་ལུ་བྱ་མོ་འདི་ཉིན་མཚན་མེད་པར་མ་ཤ་ལ་བཙོན་ནང་བཙུགས་དོ་བཟུམ་སྦེ་བཙོན་ལས་ཡང་ལྷག་སྟེ་གིས་སྦེ་ལགས་ད་དཔེ་འབད་བ་ཅིན་ད་དམྱལ་ཁམས་ལུ་ལྷོད་དོ་བཟུམ་སྦེ་ད་ཚ་དམྱལ་གྲང་དམྱལ་ཟེར་ཡོད་མ་ཤ་ལ། ད་ཨ་ནི་བཟུམ་གྱི་ད་ཚ་བ་གི་ན་ཚ་བསམ་གྱིས་མི་ཁྱབ་པ་མནར་གཅོད་སྡུག་བསྔལ་དྲག་པོ་གི་ཐོག་ཁ་ལུ་ལགས་ཁོང་དཀའ་བ་སྤྱད་བཅུག་སྟེ་གིས་སྦེ་དེ་ལས་ང་བཅས་ཀྱིས་ད་སྒོང་རྡོག་འདི་ང་བཅས་ཀྱིས་ལེན་ཏེ་གིས་སྦེ་ལོངས་སྤྱོད་མ་ཤ་ལ། ད་ཨ་ནི་འབད་འབདཝ་གི་ད་རྣམ་པར་སྨིན་པ་འདི་ད་དེའི་སྡིག་པ་འདི་བསམ་གྱིས་མི་ཁྱབ་པ་ཅིག་ལྕི་བ་ཟེར་ད་ཚབས་ཆེན་པོ་ད་ཐོབ་ནི་འདི་ཡིད་གཉིས་ཐེ་ཚོམ་ར་ད་མེདཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ང་བཅས་ཀྱིས་མཁྱེན་དགོཔ་འདི་ད་སྒོང་རྡོག་ཟེར་མི་འདི་ད་དམར་རྫས་ཀྱི་རིགས་ཅིག་ཨིནམ་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ད་གཉིས་པ་ལུ་ད་སྡིག་པ་ད་ཚབས་ཆེན་པོ་ད་ཡོདཔ་འདི་ཡང་ཏེ་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ད་མཁྱེན་བཞིན་དུ་ད་ང་བཅས་ཀྱིས་ད་སྤང་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་ལགས་ད་ཉ་ཕག་སྒོང་གསུམ་ཟེར་ཏེ་དེ་སྦེ་ད་ཉེས་པ་མེད་པ་ཅིན་ད་གསུང་དགོཔ་ར་མེད་ཟེར་ཞུ་ནི། ད་དེ་སྦེ་ད་གསུང་དགོ་པའི་གི་ཁུངས་དང་དགོས་པ་ཏེ་བསམ་གྱིས་མི་ཁྱབ་པ་ད་ཕྱི་ནང་གསང་གསུམ་སྦེ་ད་ཡོདཔ་འོང་། ད་ཨིན་དེ་ར་འབད་རུང་ཏེ་ང་རའི་གི་ཁ་ཐུག་ལས་ཏེ་ནཱ་ལུ་ད་དྲི་བ་བཀོད་གནང་བཞིན་དུ་ལགས་ད་མདོར་བསྡུས་པ་ཅིག་སྦེ་ད་ལན་གསལ་ད་རབ་རོབ་ཅིག་སྦེ་ད་ནཱ་ལས་མར་ཕུལ་ཟེར་ཞུ་ནི། ད་ང་བཅས་ཀྱིས་ད་སྒོང་རྡོག་འདི་ཡང་ད་ང་བཅས་ཀྱིས་ལོངས་སྤྱོད་མ་བཏུབ་ཨིནམ་འདི་ད་ཡིད་གཉིས་ཐེ་ཚོམ་ད་མེད་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ག་ར་གིས་ད་སྒོང་རྡོག་ད་དེ་སྦེ་ལོངས་སྤྱོད་ནི་འདི་ཡང་ད་ང་བཅས་ཀྱིས་སྤང་དགོཔ་འདི་ད་གལ་ཆེ་ནི་ཨིན་པས་ཟེར་ཞུ་ནི། ལགས་སོ། བཀའ་དྲིན་ཆེ།